ཧེ་ལོ་བི་ཝར་སི། ད་རིས་ང་གིས་རླུང་རྟ་གི་ཊི་བི་སོ་ཌིས་པི་ལེ་མིན་འདུག་པ། So look at that, ཨ་ནི་ཕོལ་ཌི་སི་ཤ། སོ་རླུང་རྟ་གི་ཊི་བི་80་སེན་ཊི་མི་ཊར་གི་ཨ་ནི་འདི་རི་པེར་འབད་ནི་ལགས། ཨ་ནི་འབད་བ་བི་ཕོར་དེཊ་ཕོལ་ཌི་སི་ཤ། ཕོལ་ཌི་སི་ཤ། ད་རིས་ང་ཀེམ་ར་འདི་སེཊ་འབད་གེ། ཨ་ནི་འབད་བ་ལོ་གི་འདུག་ཅི་ལའིཀ་གནང་ལའིཀ་འབད་གནང་ཤེར་འབད་གནང་ཀོ་མེནཊ་འབད་གནང་དེ་བཟུམ་སྦེ་སབ་སི་ཀརའིབ་འབད་གནང་ཟེར་ཞུ་ནི་ལགས། ད་ལུ་ང་གིས་ད་རིས་རླུང་རྟ་གི་ཊི་བི་ཨ་ནི་ཝའིཊ་ཌིས་པི་ལེ་ཨིན་པས་པ། ཕོལ་ང་གིས་འདི་བལྟ་ཡི་ད་ནཱ་ལུ་ཅིག་ཡོད་ཟེར་ཞུ། སོ་ཨ་ནི་འདི་ཨིན་ཌི་ཀེ་ཊར་ལའིཊ་འདི་འོང་པ། ད་ཨ་ནི་ཀེམ་ར་འདི་ཨ་ཙི་སེཊ་འབད་གེ་ལགས། སོ་པིག་ཅར་ནང་ལུ་གཟིགས་མི་ལུ་སི་ཊེན་བའི་ལའིཊ་འདི་ཡང་རི་ལིསི་འབད་ནི། རི་ལིསི་འབད། སོ་ཨ་ནི་ཝའིཊ་ཌིས་པི་ལེ། པིག་ཅར་མིན་འདུག། བེཀ་ལའིཊ་འདི་ཨོན་འདུག་ལགས། བེཀ་ལའིཊ་འདི་ཨོན་འདུག། པིག་ཅར་མིན་འདུག། ཨ་ནི་འབདཝ་ད་ལུ་ཨ་ནི་ཕོལ་གྱི་ཐོག་ཁ་ལུ་ང་གིས་རི་པེར་འབད་ནི་ལགས། སོ་ཊི་བི་ལོག་སྟེ་ར་ཨོཕ་རྐྱབ་ཅི། ཨོཕ་རྐྱབ་སྦེ། ད་ཨིན་རྐྱབ་ཁ་གི་ཨ་ནི་ཀ་བར་འདི་ཚུ་ཕྱེ་ནི་ལགས། སོ་ཀ་བར་འདི་ཨོལ་རེ་ཌི་ཕྱེ་བཞག་སྟེ་ཡོད་པས། ཨ་ནི་ཀ་བར་འདི་ཕྱེ། སོ་ཨ་ནི་གི་སེན་སར་འདི་ཚུ་སོ་སོ་སྦེ་བཏང་ནི། སོ་ཕོལ་འདི་ཨ་ནཱ་ལུ་འཚོལ་བཏུབ་ཅི་ལགས། སོ་ཨ་ནི་སའིཌ་ནང་ལུ་བར་ན་ཡར་སོ་ནུག་ལགས། ཀོག་བར་ན་ཡར་སོ་ནུག། ཝེ་རེས་ཨ་ནི་སའིཌ་ནང་འདི་མར་འགྱོ་བས། སོ་ཨ་ནི་སའིཌ་ནང་ལུ་བར་འགྱོ་ནུག་ལགས། ཨ་ནི་སྦེ་བལྟཝ་ད་ལུ་མི་མཐོང་དོ་འོང་། དེ་འབདཝ་ད་ལུ་ཀི་ལི་ཡར་སྦེ་ཨ་ནི་འབད་ནི་གི་ཊའི་འབད་གེ། སོ་ཨ་ནི་སའིཌ་ནང་ལུ་བར་འགྱོ་ནུག་ལགས། ཨ་ནི་སའིཌ་ཨ་ནཱ་ལུ་གཟིགས་ཤིག་ལགས། ཨ་ནཱ་ལུ་བར་འགྱོ་ནུག། སོ་ཨ་ནི་བར་འགྱོ་ནི་འདི་གིས་ཨ་ནཱ་ལུ་བོལ་ཊེཇ་འདི་ཚུ་མར་འགྱོ་བས་ལགས། སོ་ཨ་ནི་བར་འགྱོ་མི་ནང་ལས་ཀཊ་འབད་བཏང་ནི་ལགས། ཝེ་རེས་ཨ་ནི་འབདཝ་ད་ལུ་ ཨ་ནི་སའིཌ་ནང་ལུ་བར་འགྱོ་ནུག་ཟེར་ཞུ་ནི་ལགས། སོ་ཨ་ནི་འདི་ཀཊ་འབད་བཏང་ནི་ལགས། སོ་བི་ཕོར་དེཊ་ང་གིས་ཨ་ནི་པ་ལག་འདི་བཙུགས་ཏེ་ར་ཡོད་མ་པ། གཟིགས་ཤིག་ད་རུང་ས་ཆ་ནང་པ་ཚུ་གུ་ལུ་བསྟན་ནི་གི་དོན་ལས། ད་ཨ་ནཱ་སི་ཊེན་བའི་ལའིཊ་འདི་རི་ལིསི་འབད་ནི་ཡ། སི་ཊེན་བའི་ཨ་ནཱ་གཟིགས་ཤིག་ལགས། ལའིཊ་ཨེལ་ཨི་ཌི་ནང་ལུ་རི་ལིསི་འབད་ནི་ལགས། རི་ལིསི་འབདཝ་ཅིག་ཨ་ནཱ་གཟིགས་ཤིག་ལགས་ཨ་ནཱ་ལུ། སོ་ཨ་ནཱ་ལུ་བེཀ་ལའིཊ་འདི་ཨོན་ཨིན་སྨོ་ལགས། སོ་མཱལ་ཊི་མི་ཊར་གྱི་རེནཇ་འབད་བ་ཅིན་ང་གིས་ཌི་སི་200་ནང་ལུ་བཞག་སྟེ་ཨིན་ལགས། སོ་ཨ་ནཱ་ལུ་པེ་ནལ་བོལ་ཊེཇ་ཊེསཊ་འབད་ནི་ཨིན་ལགས། པེ་ནལ་བོལ་ཊེཇ་འདི་སོ་ཨ་ནཱ་ལུ་ལེགས་ཤོམ་སྦེ་གཟིགས་ཤིག་ལགས། ཨ་ནཱ་ལུ་འདི་ཨ་ནཱ་རེཌ་ཏ་རེ་མི་ནང་ལུ་12་བོལཊ་འོང་དགོཔ་ཨིན་ལགས། བི་ཀོས་ཨ་ནི་པེ་ནལ་འདི་12་བོལཊ་གི་ལ་ལུ་5་བོལཊ་གི་འོང་། དེ་འབདཝ་ད་ཨ་ནི་འདི་12་བོལཊ་གི་ཨིན་པས། སོ་ཨ་ནཱ་ལུ་འདི་12་བོལཊ་འདི་འོང་མི་ར་མི་འོང་པས་ང་ད་ཅི། སོ་ཨ་ནཱ་ལུ་གཟིགས་ཤིག་ལགས། 12་བོལཊ་ཌི་སི་12་བོལཊ་འོང་མས་སྨོ། སོ་ཨ་ནི་བཟུམ་སྦེ་ར་ཏེ་ཨ་ནཱ་ལས་ཨ་ནཱ་ལུ་ཕིའུསི་ནང་ལུ་འོང་དགོ་པས་ལགས། སོ་ཕིའུསི་ནང་ལུ་ཡང་འོང་མས། ཏེ་ཨ་ནཱ་ལས་ཕིའུསི་གི་གདོང་ཁ་ལགས། ཏེ་ཕིའུསི་གི་གདོང་ཁ་ཡང་12.1་འོང་མས་སྨོ། སོ་ཨ་ནཱ་ལས་ཌའི་རེཀཊ་ཌི་སི་ཊུ་ཌི་སི་ཨའི་སི་ནང་འགྱོ་ནི་མས། ཌི་སི་ཊུ་ཌི་སི་ཨའི་སི་གི་ནམ་བར་འབད་བ་ཅིན་AU11311་ཨིན་པས་ལགས། སོ་ཨ་ནི་འབདཝ་ད་ལུ་ཨ་ནི་ཨའི་སི་ནང་ལུ་ཨིན་པུཊ་3.3་བོལཊ། བི་སི་སི་3.3་བོལཊ། འོ་བི་སི་སི། བི་སི་སི། སོ་3.3་བོལཊ་འདི་ཨོ་ཀེ་འདུག་ལགས། སོ་བི་ཇི་ཨེཆ། བི་ཇི་ཨེཆ་15་བོལཊ་འོང་དགོ་པས། ཨ་ནི་མིན་འདུག་ལགས། བི་ཇི་ཨེཆ་མི་བཟོ་བས། བི་ཀོམ། བི་ཀོམ་ཡང་ཟི་རོ་འདུག། སོ་ཨེ་བི་ཌི་ཌི། ཨེ་བི་ཌི་ཌི་ཡང་མིན་འདུག། ཨ་ནི་མ་བཟོ་བས། སོ་ཨ་ནཱ་ཡང་མིན་འདུག། ཨེ་བི་ཌི་ཌི་མིན་འདུག། དེ་ལས་བི་ཇི་ཨེཆ། བི་ཇི་ཨེཆ་ཡང་ཟི་རོ་མས། ཨ་ནཱ་མིན་འདུག་ལགས། ཨེ་བི་ཌི་ཌི་མིན་འདུག། བི་ཇི་ཨེཆ་མིན་འདུག། སོ་3.3་བོལཊ་འདུག། སོ་ལེགས་ཤོམ་སྦེ་དེ་ནི་ཊའི་འབད་གེ། ཨ་ནི་འབདཝ་ད་ལུ་ཨ་ནཱ་ལུ་ཨེ་བི་ཌི་ཌི་ཟེར་འདུག་སྨོ། ཨེ་བི་ཌི་ཌི་གིས་འབད་བ་ཅིན་ AVDD གི་འདི་12 to 20 volt ནང་འོང་དགོ་པས་ལགས། 12 to 20 volt ཨ་ནཱ་ལུ་བོལ་ཊེཇ་འདི་ཚུ་མི་བཟོ་པས། Which means ཨ་ནཱ་ལུ་བོལ་ཊེཇ་མ་བཟོ་མི་འདི་ཨ་ནི་ཤེལ་གྱི་ནང་འཛུལ་ར་ཤོརཊ་འོང་ལགས། ཨ་ནི་འབད་ནི་འདི་གིས་བོལ་ཊེཇ་མ་བཟོ་པས། སོ་ཨ་ནཱ་ལུ་CKB གི་ལའིན་ཨ་ནི་ཀློག་སིག་ནཱལ་གྱི་ལའིན་འདི་ཤོརཊ་ཨིན་ནི་འདི་གིས་ཨ་ནཱ་བོལ་ཊེཇ་མ་བཟོཝ་ཨིན་ལགས། སོ་ཨ་ནཱ་ལུ་མི་བཟོ་པས། 1.1། ཨ་ནི་ཤོརཊ་ཨིན་ནི་འདི་གིས་ཤེལ་གྱི་ནང་འཛུལ་ར་ཤོརཊ་ཨིན་ནི་འདི་གིས། བི་ཕོར་དེཊ་ཨ་ནི་ཤེལ་འདི་ཕུད་སྦེ་ཨ་ནཱ་ལུ་གེཊ་ཀོབ་ཅིག་འོང་། ཨ་ནཱ་ལུ་གེཊ་ཀོབ་ནང་ལས་ཤོརཊ་འདུག་ག་མིན་འདུག་ག་ཚར་གཅིག་ཅེཀ་རྐྱབ་སྦེ་དེ་ལས་ནཱ་བུ་ཚུ་ལུ་སྟོན་གེ་ཟེར་ཞུ་ནི་ལགས། སོ་གའིས་ང་གིས་ཨ་ནཱ་ལུ་གེཊ་ཀོབ་ནང་ལུ་ཚིག་མི་འདི་བཏོན་ནི་གི་ཊའི་འབད་དོ་ལགས། ཨ་ནི་འབདཝ་ད་ལུ་ ཚིག་མི་འདི་ལེགས་ཤོམ་སྦེ་ཨ་ནཱ་མཐོང་ཚུགས་པས་སྨོ། སོ་ཨ་ནི་སའིཌ་ནང་ལུ་ཚིག་ནུག་ལགས། བཱན་འགྱོ་སྦེ་ཨ་ནཱ་ལམ་ཕྱེད་ཀ་ཚུན་ཚོད་ལྷོད་ནུག། སོ་ཨ་ནི་འདི་མར་ད་ཨ་ནཱ་ལས་འགྱོ་མི་ལའིན་འདི་ཀཊ་འབད་ནི་ལགས། ཨ་ནཱ་ལས་འགྱོ་མི་ལའིན་འདི་ཌོཊ་ཌོཊ་ཌོཊ་སྦེ་ཨ་ནི་འདི་ཡར་ད་འགྱོ་ནུག་པ། སོ་ཨ་ནི་སིག་ནཱལ་ཀཊ་འབད་ནི་ལགས། ཨ་ནི་ཀཊ་འབད་སྦེ་དེ་ལས་པིག་ཅར་འདི་ཐོན་མས་ག་མི་ཐོན་མས་ག་ཚར་གཅིག་ནཱ་བུ་ཚུ་ལུ་སྟོན་བྱིན་གེ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གིན་རྡོ་རྗེ་ཊེཀ་ནང་ལུ་ལའིཀ་འབད་གནང་ཤེར་འབད་གནང་ཀོ་མེནཊ་འབད་གནང་། ད་ཀཊ་འབད་ཐངས་ཡང་ག་དེ་སྦེ་ཨིན་ན་ཚར་གཅིག་ང་གིས་ཀཊ་འབད་སྦེ་དེ་ལས་སྟོན་ནི་ལགས། སོ་ད་ཅི་ཨ་ནི་ཀོབ་ཚིག་ས་ཐོན་སྨོ། ཀོབ་ཨ་ནི་སའིཌ་ནང་ཚིག་ནུག་པ། ཨ་ནི་ཌའིཊ་འདི་མེན་ན། ཨ་ནི་གི་སའིཌ་ནང་ལུ་མར་ཨ་ནི་ང་ར་གི་ཨེན་ནང་ལས་སྦེ་ཚིག་ནུག་པ། སོ་ང་གིས་ཨ་ནཱ་ལས་ཀཊ་འབད་ད་ཡི་ལགས། ཨ་ནཱ་ལས་ཨ་ནཱ་ཚུན་ཚོད་ཀཊ་འབད་ད་ཡི། ད་པིག་ཅར་འདི་ཐོན་འོང་ག་མི་ཐོན་ག་ང་གིས་སླབ་མི་ཤེས། ད་བི་ཕོར་དེཊ་བོལ་ཊེཇ་ཊེསཊ་རྐྱབ་ནི་ལགས། སོ་བོལ་ཊེཇ་ཊེསཊ་རྐྱབ་ནི་གི་དོན་ལས་མཱལ་ཊི་མི་ཊར་གྱི་རེནཇ་འབད་བ་ཅིན་200 DC 200 ནང་ལུ་བཞག་ཡི། ཏེ་ཨ་ནི་འབདཝ་ད་ལུ་ཀེམ་ར་ཡང་ང་ར་བཟུང་ཨ་ནི་འབདཝ་ད་ལུ་མི་བདེ་བས་པ། ཏེ་ཨིན་རུང་ཡང་ང་གིས་ཨ་ནི་བོལ་ཊེཇ་ཊེསཊ་འབད་ནི་ལགས་ཀེམ་ར། སོ་བོལ་ཊེཇ་ཊེསཊ་འབད་ནི་གི་དོན་ལས་ད་ཅི་འདི་ཨ་ནཱ་ལུ་མི་འོང་མས་པ། AVDD ནང་ལུ་AVDD ཟེར་འདུག་སྨོ། ནང་ལུ་AVDD ནང་ལུ་བོལ་ཊེཇ་མི་འོང་མས་པ། དེ་ལས་3.3 དང་ཨ་ནི་ཙམ་ཅིག་འོང་མས། ཨ་ནཱ་ལུ་VGH འདུག་སྨོ། VGH གི་བོལ་ཊེཇ་མི་འོང་མས། སོ་ད་ལྟོ་འབད་བ་ཅིན་ག་དེམ་ཅིག་འོང་མས་ག་བལྟ་ནི་ལགས། སོ་ང་གིས་ཨ་ནཱ་ལུ་ལེགས་ཤོམ་སྦེ་ཨ་ནཱ་ལས་ཨ་ནཱ་ལས་སྦེ་ཨ་ནཱ་ཚུན་ཚོད་ཀཊ་འབད་ཡི་ལགས། ཨ་ནི་སིག་ནཱལ་འདི་ཡར་ད་པཱས་མ་འབད་བས། བི་ཀོས་ཨ་ནཱ་ལུ་ཀོབ་བཱན་ཡར་སོ་ནུག་སྨོ། ཨ་ནཱ་ལས་ཨ་ནཱ་ཚུན་ཚོད་ཀཊ་འབད་ད་ཡི་ལགས། ཏེ་ཀོབ་འདི་བཱན་ཡར་སོ་ནུག། ཨ་ནི་འབདཝ་ད་ལུ་པིག་ཅར་འདི་ཐོན་མས་ག་མི་ཐོན་མས་ག་ཚར་གཅིག་བལྟ་ནི་ལགས། སོ་པླག་བཙུགས་ནི་ལགས། པླག་ཊོབ་འདི། སོ་ཨ་ནཱ་པླག་ཊོབ་འདི་བཙུགས་དོ། ནཱ་ལུ་བཙུགས་ཡི་སྨོ། པླག་ཊོབ་འདི་བཙུགས་ཡི། ཨ་ནཱ་ལུ་སི་ཊེནཌ་བའི་ལའིཊ་འོང་ཡི། དེ་ལས་སི་ཊེནཌ་བའི་ལའིཊ་འོང་ཡི། སོ་སི་ཊེནཌ་བའི་ལའིཊ་འོང་ཡི་སྨོ། ཨ་ནི་འབདཝ་ད་ལུ་སི་ཊེནཌ་བའི་ལའིཊ་འོངམ་ཅིག་སི་ཊེནཌ་བའི་ལའིཊ་འདི་འོང་ཡི། སོ་ཨ་ནཱ་ལུ་བོལ་ཊེཇ་ཊེསཊ་རྐྱབ་ནི་ལགས། བོལ་ཊེཇ་ཊེསཊ་རྐྱབ་ད་ལུ་ཚར་གཅིག་གཟིགས་ཤིག་ལགས། ཨ་ནཱ་ལུ་བཞག་གེ། སོ་ཨ་ནཱ་ལུ་སི་ཊེནཌ་བའི་རི་ལིསི་འབད་བཏང་ནི་ལགས། སི་ཊེནཌ་བའི་རི་ལིསི་འབད། སི་ཊེནཌ་བའི་རི་ལིསི་འབད། ཨ་ནཱ་གཟིགས་ཤིག་ལགས། ཨ་ནཱ་ལུ་བེཀ་ལའིཊ་འོང་ཡི་སྨོ། བེཀ་ལའིཊ་འོང་ཡི། ཏེ་ཨ་ནཱ་ལུ་ད་ཅི་AVDD ནང་མིན་འདུག། ད་ལྟོ་ག་དེམ་ཅིག་བོལཊ་AVDD ནང་ག་དེམ་ཅིག་འདུག་ག་བལྟ་གེ། སོ་AVDD གི་ཨ་ནཱ་ལུ་14.4 བོལཊ་འོང་ཡི། ཨ་ནཱ་གཟིགས་ཤིག། 14.4 བོལཊ། སོ་ད་ཅི་བི་ཀོམ་ནང་ལུ་མིན་འདུག། 26 བོལཊ། VGH། ཏེ་VGH མའིནཱས་ལུ་27 བོལཊ་འོང་ཡི། VCC་3.3 བོལཊ། ཨ་ནཱ་ལུ་3.2 བོལཊ་འདུག། ཨ་ནཱ་ལུ་VCC། སོ་ཨ་ནཱ་ལུ་བི་ཀོམ་བོལ་ཊེཇ་མ་འོང་ད་ཅི། ད་ལྟོ་བི་ཀོམ་གི་5.7 བོལཊ། བོལ་ཊེཇ་ག་ར་འོང་ཡི་ལགས། སོ་ཨ་ནི་བཟུམ་སྦེ་བོལ་ཊེཇ་མ་འོང་པ་ཅིན་པེ་ནལ་གྱི་ཕོལཊ་ཨིན་ཟེར་ཞུ་དོ། ཨ་ནི་འབདཝ་ད་ལུ་པིག་ཅར་འདི་ཐོན་ག་མ་ཐོན་ག་གདོང་ཁ་ལས་ཚར་གཅིག་བལྟ་ནི་ལགས། སོ་ཨ་ནཱ་ལུ་ཌིསི་པི་ལེ་གཟིགས་ཤིག་ལགས། ཌིསི་པི་ལེ་འོང་ནུག་སྨོ། ཨ་ནཱ་ལུ་ལའིན་ནགཔོ་ཅིག་འདུག། ཨ་ནི་འབད་ནི་བི་ཀོས་ཨོཕ་ཨ་ནི་ཀོབ་ཚིག་ནི་འདི་གིས་ཨ་ནི་ལའིན་ནགཔོ་འདི་ཨ་ནི་འབད་མི་ཚུགས་ལགས། ད་པིག་ཅར་ཐོན་མས་ག་ཚར་གཅིག་བལྟ་ནི་ལགས། སོ་ཨ་ནི་འབདཝ་ད་ལུ་པིག་ཅར་འདི་ཚར་གཅིག་ང་ར་ཙམ་ བི་ཌིའོ་ང་ར་གིས་ཏེ་བཟོཝ་ད་ལུ་ཨ་ཙི་སྟབས་མི་བདེ་བས། ཨ་ནི་འབདཝ་ད་ལུ་པིག་ཅར་སྟོནམ་སྦེ་དེ་ལས་ང་གིས་ཨ་ནི་སྦེ་གེ་ཟེར་ཞུ་ནི། སོ་ཨ་ནཱ་ལུ་པིག་ཅར་གཟིགས་ཤིག། པིག་ཅར་ཡང་ཐོན་ཡི་སྨོ། ད་ལྟོ་སི་ཀི་རིན་ང་གིས་ཨུལ་ཊ་སྦེ་བཟུང་སྟེ་ཨ་ནི་རླུང་རྟ་གི་ཊི་བི་སི་ཀི་རིན་ཨུལ་ཊ་སྦེ། ཏེ་སའུནཌ་མ་ཐོན་མི་འདི་ཨ་ནི་སའུནཌ་ཀ་ནེཀ་མ་འབད་བ་ཨིན་ལགས། ད་ལྟོ་ཨ་ནི་འབདཝ་ད་ལུ་ཨ་ནི་སྦེ་བཅོ་ཁ་རྐྱབ་ནི་ཟེར། ཨ་ནཱ་ལུ་ལའིན་ཅིག་ཐོན་ནི་ལགས། ཨ་ནི་འདི་ཀོཕ་བཱརན་འགྱོ་ནི་འདི་གིས་ཨ་ནི་ལའིན་འདི་བཟོ་མི་ཚུགས་ཟེར་ཞུ་དོ་ལགས། སོ་ཨ་ནི་ལའིན་བཟོ་ནི་གི་དོན་ལས་བོན་ཌིང་མེ་ཤིན་ར་དགོ་ལགས། བོན་ཌིང་མེ་ཤིན་ནང་ལུ་ཀོཕ་ཨ་ནི་གེཊ་ཀོཕ་འདི་ར་ཅེནཇ་འབད་དགོ་ཟེར་ཞུ་དོ་ལགས། སོ་ཨ་ནི་འབདཝ་ད་ལུ་གན་དོ་ཅིག་ཊེཀ་ནང་ལུ་ལའིཀ་འབད་གནང་ཤེར་འབད་གནང་དེ་བཟུམ་སྦེ་ཀོ་མེནཊ་འབད་གནང་ཟེར་ཞུ་དོ་མས་ལགས། ཏེ་ད་རེས་ཀྱི་ཨ་ནེམ་ཅིག་སྦེ་བཟོ་ཅི་ཟེར་ཞུ་ནི་ལགས།